འདི་དང་གཅིག་ཁར་སྦེ་ད་ཁ་ཙ་གི་འཕྲོ་མཐུད་དེ་ཞུ་གེ་སྨོ་ལགས། ད་ཁ་ཙ་ཨ་ནི་ཐུགས་རྗེ་ཅནམ་འདི་གིས་ད་དེ་ལས་ཏེ་གེ་སར་རྒྱལཔོ་འདི་ལུ་ཏེ་ཚོགས་བདག་བཟུམ་སྦེ་བསླབ་བྱ་བཟུམ་སྦེ་ཏེ་ལམ་སྟོན་འདི་ཚུ་ཏེ་གནང་། ད་ཨ་ནི་འབདཝ་ད་ལུ་ཏེ་ཁོ་ཡང་ཏེ་དེ་སྦེ་ར་དེ་ལས་ཏེ་བཞུགས་ཡི་ཟེར་སླབ་མས། ད་ཨ་ནི་གི་སྐབས་ལུ་ད་སེང་ལྕམ་འདི་གིས་ད་དེ་ལས་ཏེ་བཤགས་པ་ཕུལ་བའི་གླུ་ཅིག་བཏང་ཡི་ཟེར། ད་ཨ་ནི་ཁར་བཞག་ཡི་སྨོ་ལགས། ད་གླུ་འདི་ད་མོ་གིས་ཏེ་མོ་ཡང་ཏེ་བློ་སེམས་འགྱུར་སེམས་ལུ་འགྱོད་པ་སྐྱེས། ད་ཨ་ནི་སྦེ་འབད་ཞིནམ་ལས་ད་མོ་གིས་གླུ་འཁྲུལ་པ་སོང་ན་མཐོལ་ལོ་བཤགས་ཟེར། ད་ང་གིས་ཞུ་མི་འདི་ལུ་ཚིག་དང་དེ་ཚུ་ལུ་འཁྲུལ་པ་བྱུང་སྟེ་གིས་སྦེ་དེ་ལས་ཏེ་མ་བཏུབ་མ་བྱ་ཡི་གི་ཚིག་དང་དེ་ཚུ་བྱུངམ་བཟུམ་ཅིག་འབད་བ་ཅིན་དེ་ལས་ཏེ་མཐོལ་ལོ་བཤགས་ཟེར། ད་བཤགས་པ་བཞེས་ཟེར། དཔོན་གེ་སར་རྒྱལཔོ་ཁྱོད་ཀྱིས་ང་བུམོ་ཏེ་སེང་ལྕམ་མ་བསད་ཟེར། ང་བསད་རུང་ཁྱོད་ར་ལུ་སྡིག་པ་ཆེ་ཤོས་ཅིག་ར་ཨིན་ཟེར། འཇིག་རྟེན་གྱི་ཁམས་ནང་ལུ་སེམས་ཅན་གྱངས་ཁ་མ་ཆོདཔ་སྦེ་ཡོད་པའི་གི་གྲལ་ཁ་ལས་ཏེ་དེ་སྦེ་སླབ་ནི་ཡོད་ཟེར་ཨིན་པས་ལགས། ད་ཨ་ལུ་ཆུང་ཀུ་འདི་གིས་གཅིག། ཏེ་རོ་ཁྱི་འདི་གིས་གཉིས། དེ་ལས་ད་ཨ་ནི་བུམོ་འདི་ཚུ་གིས་གསུམ། ཨ་ནི་གསུམ་འདི་ཚུ་བསད་པ་ཅིན་རྣམ་སྨིན་ཆེ་ཟེར་སླབ་པའི་གི་སྲོལ་ཅིག་ཡོད་དོ་མས། ད་ཨ་ནི་བཟུམ་སྦེ་ཨིན་ཟེར་མས། ད་ཨ་ནི་འབད་ནི་འདི་གིས་ཁྱོད་ཐུགས་དགོངས་མ་ཁྲེལ་ཨིན་ཟེར་སླབ་མས། སེང་ཆེན་སྤྲུལ་པའི་སྐུ་ཟེར། ང་གླིང་གི་བུམོ་སེང་ལྕམ་འདི་དེ་ལས་ཏེ་ཚོགས་མ་བསགས་པར་ཏེ་ལྕང་ལོ་བསད་མི་གི་ལྕང་ལོ་སྟོན་པའི་གི་སྲས་པོ་འཁྲུངས་ཡི་ཟེར་སླབ་མས། ཨིན་ཟེར་ཅི་རུང་ར་ཚོགས་བསགས་བསགསཔ་བཟུམ་ཅིག་སྦེ་ཏེ་དཔོན་གེ་སར་རྒྱལཔོ་ཏེ་ཁྱོད་དང་མཇལ་ཏེ་གིས་སྦེ་ཏེ་ང་ཁྱོད་དང་མཇལ་བའི་གོ་སྐབས་ཐོབ་ཅི་ཟེར། དོ་རུང་ཅིག་གི་ཁར་ཚོགས་མ་བསགས་པའི་གི་སྟབས་ཀྱིས་སྦེ་ཟབ་མོ་མོ་ལུས་བླངས་མ་ཚད་ད་ཨ་ནི་བཟུམ་གྱི་ཏེ་དགྲ་ལུས་ལུ་བཏགས་ཏེ་གིས་སྦེ་ཏེ་སྡུག་བསྔལ་ཚད་མེདཔ་ཅིག་ཏེ་མྱོང་དགོཔ་ཐོནམ་ཨིན་པས་ཟེར་མས། ནམ་ར་འབད་རུང་ར། དེ་ལས་དེ་ར་མ་ཚད་ང་ད་མོ་ར་གིས་བཤགས་པ་འདི་ཚུ་ཕུལཝ་ཨིན་པས། ང་ལུ་འཛོལ་བ་མེད་ཟེར། ང་ཧོར་གྱི་རྒྱལ་ཁབ་ཀྱི་ལག་པར་ཧོར་གྱི་ལག་པར་ད་ཧོར་གྱི་རྒྱལ་ཁབ་འདི་གི་ལག་པར་དེ་ལས་ཏེ་ཚུདཔ་ལས་སྦེ་འགོ་བཙུགས་ཏེ་གིས་སྦེ་ཉིནམ་ཁ་ཙ་ཚུན་ཚོད་ཀྱི་ནང་ན་ལུ་དེ་ལས་ཏེ་ང་གིས་ཏེ་ལཱ་འཛོལ་ཏེ་གིས་སྦེ་ཟེར་སླབ་དོ་བཟུམ་སྦེ་ཨིན་པས། ད་ཨ་ནི་སྦེ་དེ་ལས་ཏེ་ང་སེམས་ཞེ་སྡང་གི་ང་གི་ཕྲག་དོག་གི་དབང་དུ་ཐལ་ཏེ་གིས་སྦེ་ད་ཨ་ནི་སྦེ་ཁྱོད་ལུ་ཞུ་བཏུབ་མ་བཏུབ་ཏེ་མནོ་བཏུབ་མ་བཏུབ་ག་ར་མནོ་སྟེ་གིས་སྦེ་ད་ཨ་ནི་སྦེ་ཡར་སོ་ཡི་ཟེར་མས། ད་དེ་ལུ་ཏེ་ཁྱོད་ཀྱི་ཁ་ཐུག་ལས་ནང་ན་ལུ་ཐུགས་སྟོང་པ་ཉིད་དང་སྙིང་རྗེ་གི་རང་བཞིན་ཨིན་ཟེར་ཅི་རུང་ར་རྣམ་པ་ད་ཨ་ནི་ཞེ་སྡང་གི་མེ་འབར་ཏེ་སྦེ་ཏེ་ཁྱོད་ཀྱི་ཁ་ཐུག་ལས་ང་ལུ་དེ་ལས་ཏེ་བདེ་གཤེགས་སྙིང་རྗེ་ཟེར་མི་འདི་ག་ནི་མེད་པར་ཐག་པ་གིས་བསྡམས། དེ་ལས་ཏེ་རྡོ་སྲིན་གྱིས་བརྡུངས། དེ་ལས་ཏེ་བཀའ་བཀྱོན་འདི་ཚུ་གནང་སྟེ་གིས་སྦེ་ད་ཨ་ནི་སྦེ་གནམ་བྱཱར་གྱི་སེརཝ་བབས་ཏེ་བབས་ཏེ་གིས་སྦེ་ངེ་གི་མགུ་ལས་མར་ལུ་ད་ཨ་ནི་སྦེ་འབདཝ་འབདཝ་ཨིན་པས་ཟེར་མས་ཁྱོད་ཀྱིས། ད་དེ་སྦེ་འབད་ཟེར་ཅི་རུང་ར་ཏེ་ངེ་གི་སེམས་ཁ་ལུ་མ་དགའཝ་ཆུང་ཀུ་ཅིག་ར་མེད་ཨིན་ཟེར། ངེ་གི་སེམས་ཀྱི་གཏིང་ལུ་དེ་ཚུ་ག་ར་ང་རའི་གི་ཚེ་རབས་སྔ་མའི་གི་ལས་ཨིན་པས་ཟེར། ང་རའི་གི་སེམས་ཁ་ལུ་འདི་སྐྱོན་ག་ནི་མེད། ཨིན་རུང་ར་ཨ་ནི་ཚུན་ཚོད་ང་ར་ལུ་ལས་ངན་སྟབས་མ་བདེཝ་བྱུང་། དེ་ལས་ཏེ་ད་ཨ་ནི་བཟུམ་གྱི་སྟབས་མ་བདེཝ་ལེ་ཤ་ང་ལས་བརྟེན་བཟོ་མི་འདི་ང་རའི་གི་ཚེ་ཧེ་མ་གི་ལས་ཅིག་ཨིན་པས་ཟེར། ད་ཨ་ནི་ང་རའི་གི་ལས་བསམ་སྟེ་ར་ཡོད། ད་རྐྱེན་ཨ་ནི་འདི་ཚུ་ལས་བརྟེན་ཏེ་གིས་སྦེ་སྟབས་མ་བདེ་བའི་གི་སྡུག་བསྔལ་ད་ཨ་ནི་འདི་ཚུ་ང་ར་ལུ་མྱོངམ་ལས་བརྟེན་ཏེ་གིས་སྦེ་ད་ཚེ་རབས་ལས་ད་ལྟོ་ཚུན་ཚོད་ཀྱི་ད་ཨ་ནི་བཟུམ་གྱི་ལས་ངན་སྡིག་སྒྲིབ་བསགས་མི་འདི་ཚུ་ག་ར་ཕར་བྱང་བཅུག་ཅིག་ཨིན་ཟེར། དེ་གིས་ཕར་དག་བཅུག་ཅིག་ཟེར། ད་ང་རའི་གི་མི་ཚེ་ནང་ལུ་ཏེ་བྱུང་ནི་གི་ཏེ་ནཱ་ལས་ཕར་ཏེ་བྱུང་ནི་ཨིན་མི་གི་ཏེ་རྐྱེན་ངན་པ་དང་ཏེ་བར་ཆད་འདི་ཚུ་ཡང་ཏེ་ཨ་ནི་འདི་ཚུ་གིས་སྦེ་འབད་ཞིནམ་ཏེ་ཕར་དག་པར་ཤོག་ཅིག་ཨིན་ཟེར། ད་ཁྱོད་ངེ་གི་འདྲེན་པའི་གི་བླ་མ་ར་ཨིན་ཟེར་སླབ་མས། གེ་སར་རྒྱལ་པོ་ཁྱོད་ངེ་གི་ཏེ་འདྲེན་པའི་གི་ཏེ་བླ་མ་ར་ཨིན་ཟེར། ད་ཉིནམ་ད་རིས་ལས་འགོ་བཙུགས་ཏེ་གིས་སྦེ་འབད་ཞིནམ་ད་ང་བཅས་གཉིས་ཀྱི་བར་ན་ཁོ་གི་རྐྱེན་བར་ཆད་འདི་ཚུ་བྱུང་མ་བཅུག་ཟེར། དམ་ཚིག་ཉམས་ཆག་ཨ་ནི་འདི་ཚུ་དག་བཅུག་ཟེར། ཨ་ནི་འདི་ཚུ་དམ་ཚིག་ཉམས་ཉམས་ཨ་ནི་འདི་ཚུ་གི་རྐྱེན་འདི་ཚུ་ག་ར་ཨ་ནི་གིས་སྦེ་ཆོད་བཅུག་ཅིག་ཨིན་ཟེར། ད་ཚེ་ཕྱི་མ་ཡང་དག་པའི་ཞིང་ཁམས་ལུ་ར་ཁྱོད་ར་གིས་ར་འདྲེན་དགོ་ཟེར་ཞུཝ་ཨིན། ད་གླིང་གི་བུམོ་ སེང་ལྕམ་ངེ་གི་ཁ་ཐུག་ལས་འབད་རུང་ཡང་ང་གིས་ད་ལྟོ་ཚུན་ཚོད་ནང་འཁོད་ལུ་མ་བཏུབ་མ་ཆབ་འབད་བའི་གི་ལཱ་འདི་ཚུ་སེམས་ཀྱི་གཏིང་ལས་ར་དེ་ལས་ཏེ་འགྱོད་པ་སྐྱེས་ཏེ་གི་སྦེ་བཤགས་པ་ཕུལཝ་ཨིན་ཟེར། ནཱ་ལས་ཕར་བལྟ་སྟེ་གི་སྦེ་དེ་བཟུམ་མའི་གི་ལཱ་ངན་པ་དམ་ཚིག་ཉམས་ཆག་ཨ་ནི་འདི་ཚུ་རྩ་དང་པོ་ལས་ར་མི་འབད་ཟེར་གི་ཏེ་ཕྱིན་ཆད་ཏེ་སྡོམ་སེམས་འདི་ཚུ་ཕུལཝ་ཨིན་ཟེར། ད་དེ་འབད་ནི་འདི་གིས་ང་མ་བསད། ང་ཚེ་ཐར་བཏང་གནང་། བླ་མ་སེང་ཆེན་རྗེ་ཁྱོད་ཀྱིས་སྦེ་ཟེར་སླབ་མས། ད་ཐུགས་དགོངས་མ་ཁྲེལ་བར་ཐུགས་ཞི་སྟེ་ང་ལུ་བཞུགས་གནང་ཟེར། དེ་ལས་འདི་ར་མ་ཚད་ཏེ་ཁྱོད་ལུ་དོ་རུང་ངེ་གི་ཁ་ཐུག་ལས་ཏེ་ཞུ་བ་ཅིག་ཕུལ་ནི་ཡོད་ཟེར། ད་ངེ་གི་བུ་བཙས་ཀྱི་འདི་ད་ལྟོ་ཨ་ལུ་ཨིན་ཟེར་མས། ཁོ་ག་ནི་འབད་མི་ཚུགས། ཉམ་ཆུང་ཨིན། ཁོ་གི་ཨ་ནི་ཏེ་རྒྱུད་པ་འདི་ད་ཧོར་གྱི་རྒྱུད་པ་སྦེ་ཏེ་ཡར་སོ་ཡི་ཟེར་མས། ད་དེ་འབད་ནི་འདི་གིས་ཏེ་ཁོ་གིས་ག་ནི་འབད་མི་ཚུགས། ཁོ་ཨ་ལུ་ཆུང་ཀུ་ཨིན། ད་ལྟོ་ཨ་ལུ་སྨད་ཅིག་ར་ཨིན། ཏེ་ཁྱོད་ཀྱིས་བསད་པ་ཅིན་ཏེ་ཁྱོད་ཀྱི་རྐངམ་འོག་གི་ཏེ་འབུཔ་གྱོག་མོ་བཟུམ་ཅིག་མིན་འདུག། ཁྱོད་ཀྱིས་བསད་རུང་བསད་ཚུགས་ཟེར། ཁྱོད་ཀྱིས་བརྡུང་རུང་དེ་ལས་ཏེ་བརྡུང་མ་ཚུགསཔ་ག་ནི་མེད་ཨིན་ཟེར། ཁྱོད་ཀྱིས་ག་འབད་བ་ཨིན་ཟེར། དེ་འབད་ནི་ཨིན་རུང་ར་ཁྱོད་ཀྱིས་ཁོ་བསད་ཡང་མ་ད་ཏེ་བརྡུང་ཡང་མ་ད་ཏེ་རྒྱལ་པོ་རིན་པོ་ཆེ་ཨིན་ཟེར། ཁོ་ཕ་ཡི་རྒྱུད་པ་འདི་ཏེ་ཧོར་གྱི་རྒྱུད་པ་སྦེ་ཡར་སོ་ཟེར་ཅི་རུང་ར་མ་ཡི་རྒྱུད་པ་འདི་ཏེ་གླིང་དཀར་སྟོད་ཀྱི་མི་གཅིག་གི་ཤ་ལས་ཆད་ཆད་པའི་གི་ཏེ་བུ་ཅིག་ཨིན་ཟེར། ང་མི་གླིང་དཀར་གླིང་གི་ཤ་ལས་ཆད་ཆད་པའི་གི་བུ་ཅིག་ཨིན་ཟེར། ཏེ་ངེ་གི་ཤ་དང་ཁྲག་ལས་ཆད་ཆད་པའི་གི་བུ་འབད་ནི་འདི་གིས་ཁོ་ངེ་གི་ཁོག་པའི་གི་སྙིང་བཟུམ་ཅིག་ར་ཨིན་ཟེར། ངེ་གི་བུ་ཅིག་ཁོ་གི་སྙིང་བཟུམ་ཅིག་ར་ཨིན་ཟེར། དེ་ལས་ལྕང་ལོ་སྟོན་པའི་གི་ཚ་བོ་ཨིན་ཟེར། ད་ཁོ་ཨ་ནི་འབད་ནི་འདི་གིས་ཁྱོད་ཀྱིས་བུ་བཙས་ཀྱི་འདི་མ་བསད་པར་སྦེ་སེང་ལྕམ་ངེ་གི་ཁ་དང་གདོང་བལྟ་སྟེ་གི་སྦེ་དེ་ལས་བཞག་གནང་ཟེར། གཅིག་ཞུ་བ་འདི་ཕུལཝ་ཨིན་ཟེར་མས། དེ་ལས་གཅིག་ཏེ་གེ་སར་རྒྱལཔོ་འདི་ཨ་ཙི་ཙི་དགོངསམ་ཁྲེལཝ་མ་སངས་པར་ཡོད་ནི་འདི་གིས་ཐགཔ་འདི་གནམ་མེད་ས་མེད་ཤུགས་སྦེ་ར་བསྡམས་བཏང་བཏངམ་སྦེ་ཏེ། ཨ་ནི་འབད་ནི་འདི་གིས་ད་ཐགཔ་འདི་ཁྱོད་གནང་ཟེར་ཞུཝ་ཨིན་པས། ཐགཔ་འདི་མ་ཁྱོད་པར་ཏེ་དེ་སྦེ་ར་བསྡམས་བཞག་པ་ཅིན་ཏེ་ངེ་གི་གཟུགས་ལུ་ཡོད་པའི་གི་རྩ་འདི་ཚུ་ག་ར་ཆད་འགྱོ་ནི་གི་ཉེན་ཁ་འདུག་ཟེར། ད་ཁྱོད་ཐུགས་དགོངསམ་མ་ཁྲེལ་ཟེར། ད་ཕྱག་ལུ་བཤེད་ཡི་གི་རལ་གྲི་འདི་ཏེ་ཤུབས་ཁོག་ནང་བཙུགས་ད་ཟེར། ཏེ་ཕྱག་ལུ་བཤེད་ཡི་རལ་གྲི་འདི་ཤུབས་ཁོག་ནང་མ་བཙུགསཔ་བཟུམ་ཅིག་འབད་བ་ཅིན་དེ་གི་འདྲོག་བྱེལ་བལྟ་སྟེ་གི་སྦེ་དེ་གི་འཇིགས་སྐྲག་ལུ་བལྟ་སྟེ་གི་སྦེ་ངེ་གི་དོན་ཧིང་འདི་ཏེ་གང་ནི་གི་ཉེན་ཁ་འདུག་ཟེར། ད་ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་ཁྱོད་ཀྱིས་ཅི་གསུང་ཏེ་བཀའ་བཞིན་ཏེ་ང་གིས་སྒྲུབ་ནི་གི་སྦེ་ཏེ་དང་ལེན་འབདཝ་ཨིན་ཟེར། ད་དེ་གི་དཔང་པོ་བཟུམ་ཅིག་སྦེ་ད་བླ་མ་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་བཞག་ནི་ཟེར། ད་ཨ་ནི་བླ་མ་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་དཔང་པོ་སྦེ་བཞག་ཞིནམ་ལས་ཁྱོད་ཀྱིས་ཅི་གསུང་དང་བླངས་ཏེ་ང་གིས་སྒྲུབ་ནི་ཨིན་ཟེར། ད་ཏེ་མནའ་བཟུམ་ཅིག་ཟཝ་ཨིན་པས། ད་ནཱ་ལས་ཕར་བལྟ་སྟེ་གི་སྦེ་ད་ཨ་ནི་ཁྱོད་ཀྱི་གསུང་དང་འགལ་ཅི་གསུང་དང་བླངས་ང་གིས་སྒྲུབ་མ་ཚུགསཔ་བཟུམ་ཅིག་འབད་བ་ཅིན་ང་རའི་གི་ཕ་ལྕང་ལོ་སྟོན་པ་འདི་གི་ཤ་འདི་རྗེན་པ་སྦེ་ང་གིས་ཟ་བར་ཤོག་ཅིག་ཟེར། ང་རའི་གི་གྲོགས་གུར་དཀར་རྒྱལཔོ་འདི་གི་ཁྲག་ལུ་ཁྲག་འདི་དམར་ལྗང་སྦེ་ང་གིས་དེ་ལས་འཐུང་བར་ཤོག་ཅིག་ཟེར། ད་ཨ་ནི་སྦེ་མོ་གིས་དམ་བཅའ་ཕུལཝ་ཨིན་པས། ད་ངས་ཁྱོད་ལུ་མི་ཚེ་ཕྱི་མ་བདེན་པའི་གི་བླ་མ་ཨིན་ཟེར་མནོ་བསམ་བཏང་སྟེ་གི་སྦེ་ཏེ་ཕྱག་དང་མཆོད་པ་འདི་ཚུ་ཕུལ་གེ་ཟེར། ད་ཁྱོད་དགྲ་ལྷ་ཨིན་ཟེར་མནོ་བསམ་བཏང་སྟེ་གི་སྦེ་ལྷ་ལུ་གསོལ་མཆོད་ཕུལ་གེ་ཟེར། ངེ་གི་ཚེ་འདི་དང་ཕྱི་མ་གཉིས་ཀྱི་སྐྱབས་གནས་འདི་ཁྱོད་ཨིན་ཟེར་མནོ་བསམ་བཏང་སྟེ་གི་སྦེ་གསོལ་བ་བཏབ་གེ་ཟེར། ད་ཨ་ནི་བཟུམ་སྦེ་ཏེ་དགོཔ་ཨིན་པས། ང་བཅས་ར་ཨ་ནི་བླམ་ཟེར་གསང་ཡུམ་ཟེར་འགྱོ་དགོཔ་བཟུམ་ཅིག་འབད་བ་ཅིན་ང་བཅས་ར་ཏེ་བླམ་འདི་འདུག་པ་སྨོ་ལགས། ཨ་ནི་བླམ་ཟེར་བླ་མ་ཨ་ནི་གི་གསང་ཡུམ་ཟེར། ད་ཨ་ནི་བླ་མ་འདི་དང་གསང་ཡུམ་ཟེར་མི་འདི་གི་བར་ན་ཁོ་གི་ཏེ་གནམ་མེད་ས་མེད་ཡོད། ད་ཨ་ནེམ་ཅིག་མ་འབད་བ་ཅིན་རྨགཔ་འདི་ལུ་གི་མིང་བླ་མ་ཟེར་མི་ཐོབ། ཨམ་སྲུ་འདི་གི་མིང་འདི་ལུ་གསང་ཡུམ་ཟེར་མི་ཐོབ། ཏེ་དམིགས་བསལ་སྦེ་ར་ཨ་ནི་འདི་བླ་མ་འདི་གིས་ག་སླབ་མི་འདི་གསང་ཡུམ་འདི་གིས་ཉན་དགོཔ་ཅིག་ཡོད་ར་ཡོད་ཨ་ནི་ནང་ལུ། ད་ཨ་ནི་ག་ཅི་སྦེ་ཉན་དགོཔ་སྨོ་ཟེརཝ་ད་ལུ་མང་གཙོ་དབང་ཚད་ཀྱི་ཐོག་ལས་སྦེ་མེན། དེ་ནང་ལུ་བར་ན་ཁོ་གི་གནམ་མེད་ས་མེད་ཡོད། ད་ཨ་ནི་ག་ནི་མེད་པའི་གི་རྨགཔ་འདི་ཚུ་གིས་བླམ་སྦེ་ཁ་བཟེད། ཨམ་སྲུ་འདི་ཚུ་གིས་གསང་ཡུམ་སྦེ་ཁ་བཟེད་སྦེ་འབད་ནི་ལས་དེ་ལས་ཏེ་རང་དང་རང་གི་བུ་གཞི་རང་གི་སྟོབས་ཨ་ནི་ཚུ་ག་ར་ལུ་གནོད་པ་ཕུལ་གནོད་པ་ཕོག། གསང་སྔགས་ཀྱི་དམ་ཚིག་དང་འགལ། དེ་ལས་ཏེ་ཟ་ཟེར་ཅིག་འདི་བཀོ་སྦེ་སྦེ་ཏེ་ཚེ་ཕྱི་མ་རྡོ་རྗེ་དམྱལ་བ་ལུ་སྐྱེ་ནི་གི་ཉེན་ཁ་སྦོམ་ཡོད་ཟེར་མས། ད་ཨ་ནི་འབད་ནི་འདི་གིས་རྨགཔ་འདི་གིས་བླམ་ཨིན་ཟེར། ཨམ་སྲུ་འདི་གིས་གསང་ཡུམ་ཨིན་ཟེར་མི་འདི་ཏེ་ ཏེ་ཁ་བསལ་ནི་མི་འོང་ཟེར་ཞུ་ནི། ཏེ་འོ་འདི་ད་ཁོ་གཉིས་ཀྱི་རྨགཔ་ཨིན། ང་ཁོ་གི་ཨམ་སྲུ་ཨིན་ཟེར། ང་ཁོ་གཉིས་ཀྱི་ཨ་རོགས་དགའ་རོགས་ཨིན། ང་ཡང་ཁོ་གི་ཨ་རོགས་དགའ་རོགས་ཨིན་ཟེར་ཨ་ནི་སྦེ་སླབ་པ་ཅིན་དྲག་ཟེར་སླབ་མས། ད་ཨ་ནི་གི་བར་ན་ཁོ་གིས་ད་ལྟོ་འདི་ཚུ་ཏེ་ཁ་གསལ་སྦེ་ནཱ་ཞུ་ནི་གི་ཡོདཔ་སྦེ་མིན་འདུག། ཞུ་ཡང་མི་དགོ་པས། ཨིན་རུང་ར་ཨ་ནི་ང་བཅས་ར་ཆ་ཁྱབ་ཀྱིས་མཁྱེན་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རུང་ང་བཅས་ཀྱིས་མནོ་སྟེ་འོང་པ་ཏེ་ཁོང་ཕོ་སྐྱེས་འདི་ཚུ་བང་ཆེ་ཆེ་ལཱ་ཨིན་མས། ཏེ་རྨགཔ་དང་ཨམ་སྲུ་འབད་སྦེ་ད་རུང་ཏེ་ཨ་ནི་སྦེ་བར་ན་ཁོ་ལུ་ཏེ་གནམ་མེད་ས་མེད་ཁྱོད་གཉིས་འབྲལ་མེད་ཀྱི་བླ་མ་ཨིན་ལོ་ག་ཅི་སྐྱབས་ལོ་ཨིན་ལོ་ཟེར་དབང་ཚད་ག་ར་ཕར་སྤྲོདཔ་མས་ཟེར་མནོ་དེ་སྦེ་མེན་ལགས། ད་ཨམ་སྲུ་འདི་གི་ཁ་ཐུག་ལས་བཤདཔ་ད་ལུ་ཨམ་སྲུ་འདི་ལུ་གནམ་མེད་ས་མེད་ཀྱི་ཁྱད་ཆོས་དང་ནུས་པ་ཚང་དགོ་པས། ཨ་ནི་ཚང་སྟེ་གི་སྦེ་ཡོད་པའི་ངང་ལས་ཨམ་སྲུ་འདི་གི་ཁ་ཐུག་ལས་འབད་རུང་བླ་མ་འདི་ལུ་ཏེ་དེ་སྦེ་མནོ་བསམ་བཏང་ནི་མ་གཏོགས་ཅིག་ལུ་ཁོ་དང་ང་འདྲན་འདྲ་ག་ཅི་ཟེར་མནོ་བསམ་བཏང་ར་མི་བཏང་། མོ་གི་སེམས་ཁ་ལུ་ཉམས་ལེན་དང་ཉམས་དང་རྟོགས་པ་འདི་ཚུ་སྐྱེས་ཤེས་ནི་འདི། དེ་ལས་བླམ་འདི་གི་ཁ་ཐུག་ལས་འབད་རུང་རང་གི་གསང་ཡུམ་འདི་ལུ་མོ་ངེ་གི་ཆ་རོགས་ངེ་གི་ལཱ་འབད་མི་ང་གིས་ག་སླབ་མི་མོ་ཉན་དགོ་ཟེར་དེ་སྦེ་རྩ་ལས་མི་འབད། བླམ་འདི་གིས་གསང་ཡུམ་འདི་ལུ་ཁོག་པའི་སྙིང་བཟུམ་ཅིག་སྦེ་ཏེ་ཐུགས་རྗེ་གནང་། དེ་བཟུམ་སྦེ་རང་གི་ལུས་ཕྱེད་ཀ་བཟུམ་ཅིག་སྦེ། ད་ཨ་ནི་འབདཝ་ད་ལུ་ཐབས་དང་ཤེས་རབ་འདི་ཨིན་པས། མདོར་བསྡུ་བ་ཅིན་ཐབས་དང་ཤེས་རབ་འདི། ཏེ་ག་དེ་སྦེ་ཨིན་ཟེར་ཅི་རུང་ར་ད་ལྟོ་སེང་ལྕམ་གྱིས་ཞུ་མི་འདི་ད་ཨ་ནི་ཨིན་ཟེར་སླབ་མས། ཏེ་ཁོང་གཉིས་གེ་སར་རྒྱལཔོ་འདི་བླ་མ་ཨིན་པས། དེ་ལས་མོ་གསང་ཡུམ་ཨིན་པས། ཆོས་ཀྱི་ཁ་ཐུག་ལས་འབད་བ་ཅིན། འཇིག་རྟེན་གྱི་ཁ་ཐུག་ལས་འབད་བ་ཅིན་གེ་སར་རྒྱལཔོ་འདི་དེ་ལས་ཏེ་རྒྱལ་ཁབ་སྐྱོང་ནི་གི་རྒྱལཔོ་ཨིན་པས། དེ་ལས་ཏེ་སེང་ལྕམ་འདི་དེ་གི་ཕྲིན་ལས་སྒྲུབ་པའི་གི་གྲོགས་ཨིན་པས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཕྲིན་ལས་སྒྲུབ་པའི་གི་གྲོགས་འདི་གིས་ཏེ་རྒྱལ་ཁབ་སྐྱོང་མི་གི་རྒྱལཔོ་འདི་གི་ཐུགས་དང་འགལ་ཏེ་གི་སྦེ་འབད་བ་ཅིན་རྒྱལ་ཁབ་ནང་ལུ་ཕན་མི་ཐོགས་པའི་གི་ཁར་ལུ་རྒྱལ་ཁབ་ནང་ལུ་མི་སེར་གནམ་མེད་ས་མེད་བརྡབ་གསིག་རྐྱབ་ཨིན་ཟེར་ཨིན་པས་ལགས། ད་ཨ་ནི་སེང་ལྕམ་འདི་དང་གེ་སར་རྒྱལཔོ་འདི་གི་མཛད་པ་འདི་གིས་སྦེ་ཏེ་ཤེས་པས་མེན་ན་སྨོ་ཤིག་ལགས། ཁོང་གཉིས་ཀྱི་འཇིག་རྟེན་སྤྱིར་བཏང་གི་འཇིག་རྟེན་གྱི་མི་ནང་སྦེ་བཟུམ་ཅིག་སྦེ་འབད་བ་ཅིན་སེང་ལྕམ་འདི་ཨམ་སྲུ་ཅིག་སྦེ་གེ་སར་རྒྱལཔོ་འདི་རྨགཔ་ཅིག་སྦེ་འབདཝ་ད་ལུ་ཏེ་ཨམ་སྲུ་འདི་དེ་ལས་ཏེ་གཅིག་གི་སྐུ་འབགཔ་ད་ལུ་ཏེ་ལོག་མར་ལེན་ནི་གི་དོན་དག་ལུ་དེ་ལས་ཏེ་དམག་རྐྱབ་དོ་བཟུམ་ཅིག་ཨིན་པས། ཕྱི་ལྟར་སྣང་ལུ་བཟུམ་ཅིག་འབད་བ་ཅིན། ད་ཨ་ནི་བཟུམ་གྱི་སྦེ་དཔེ་འདི་གིས་སྦེ་འབད་ཞིནམ་ཏེ་རྒྱལ་ཁབ་ནང་ལུ་གནམ་མེད་ས་མེད་འཁྲུག་དང་སྲིད་ད་ཨ་ནི་བཟུམ་སྦེ་བྱུང་མི་ཨིན་ཟེར་ཨིན་པས་ལགས། ད་ཨ་ནི་སེང་ལྕམ་འདི་གིས་ཏེ་ད་ལྟོ་བཟོད་པ་ཕུལ་བཤགས་པ་ཕུལ་དགོ་མི་འདི་ར་ཨ་ནི་ཨིན་པས། ད་ང་གླིང་གི་བུམོ་སེང་ལྕམ་ཟེར་སླབ་མས། སེང་ལྕམ་ང་ད་ཁྱོད་ཀྱི་ཨམ་སྲུ་ཅིག་ཨིན་ཟེར་མནོ་བསམ་བཏང་སྟེ་གི་སྦེ་ཁྱོད་ཀྱིས་ང་ལུ་ཐུགས་རྗེ་གཟིགས་ཟེར་སླབ་མས། ང་མ་བསད་ཟེར། ད་དེ་ལས་ཏེ་འབུམ་པའི་ལྷ་སྲས་ཐུགས་ལུ་བཞག་ཞིན་ན་སྦེ་ད་ཨ་ནི་གི་སྦེ་ཁྱོད་ཀྱིས་ང་ཏེ་དེ་ཚུ་ཏེ་ཁྲིམས་མ་བཏང་ཟེར། ད་ཨ་ནི་སྦེ་ཞུཝ་ད་ལུ་གེ་སར་རྒྱལཔོ་འདི་ཏེ་དགོངསམ་ཁྲེལ་ཤུགས་ཀྱིས་སྦེ་མ་པ་ལས་ར་གསུང་བྱོན་ར་མ་བཏུབ་ཟེར་མས། ཨ་ནི་གསུང་མ་བཏུབ་པར་ཆུ་ཚོད་གསུམ་བཞི་དེ་ཅིག་གི་ནང་ན་ལུ་ཨ་ནི་སྦེ་ར་བསྡམས་བཞག་ད་ཡི་ཟེར་མས། ཏེ་དེ་ག་ཅི་སྨོ་ཟེར་བ་ཅིན་མོ་གིས་ཨ་ནི་ལས་ངན་སྡིག་སྒྲིབ་དག་ནི། ཏེ་མོ་གི་སེམས་ཀྱི་གཏིང་ལས་ར་གེ་སར་རྒྱལཔོ་འདི་ལུ་ཁོ་ཐག་ཆོད་སོང་པ་ཏེ་མོ། ཏེ་གེ་སར་རྒྱལཔོ་འདི་གིས་མོ་ལུ་བརྩེ་བ་མེད་མེན་ན། ཏེ་ཁོ་ཡང་བྱང་ལུ་ཏེ་གནམ་མེད་ས་མེད་སྟབས་མ་བདེ་བ་གིས་སྦེ་མ་གཏོགས་ཅིག་ལུ་ཁོ་གིས་བྱང་ལུ་བཞུགས་པའི་སྐབས་ལུ་མོ་སེམས་ཁ་ལུ་ག་དེམ་ཅིག་དྲན་ནུག་ཏེ། མོ་སེམས་ཁར་ག་དེམ་ཅིག་དྲན་ནུག། བྱང་ལུ་བྱོན་དགོ་མི་འདི་སེམས་ཅན་གྱི་དོན་དག་ལུ་ཨིན་པས། བདུད་བཏུལ་ནི་གི་དོན་དག་ལུ། ཏེ་བྱང་ལུ་ཨ་ནེམ་ཅིག་དགོ་མི་འདི་སེང་ལྕམ་གྱིས་མནོ་དོ་བཟུམ་སྦེ་མེན་མས་ཏེ་མོ། གེ་སར་རྒྱལ་པོའི་གི་ཐུགས་ལུ་འཁྲུལ་བ་མེད། དེ་ལས་ཏེ་དམ་ཚིག་ལུ་འཁྲུལ་བ་མིན་འདུག་པ་ཏེ། ཏེ་མེ་བཟའ་འབུམ་སྐྱིད་འདི་གེ་སར་རྒྱལ་པོའི་གི་གྲོགས་སྦེ་བསྟེན་དགོ་མི་འདི་ཏེ་ད་ཨ་ནི་ཕྲིན་ལས་སྒྲུབ་པའི་གྲོགས་སྦེ། མེ་བཟའ་འབུམ་སྐྱིད་འདི་ཏེ་གེ་སར་རྒྱལ་པོའི་གི་ད་གྲོགས་སྦེ་མ་བསྟེན་བཟུམ་ཅིག་འབད་བ་ཅིན་བདུད་ཀླུ་བཙན་འདི་འཇམ་ཏོང་ཏོ་སྦེ་ཏེ་དམ་ལུ་བཏགས་མི་ཚུགས་པས། ད་ཨ་ནི་འབད་ནི་འདི་གིས་ར་ཏེ་ཡར་ང་བཅས་ར་དག་པའི་ཞིང་ཁམས་ལས་མར་བསྐྱོད་བཏང་མི་སྒང་ལས་ར་ད་ཨ་ནི་དེ་ལས་ཏེ་མགར་བཟའ་ཆོས་སྒྲོན་འདི་གུར་དཀར་རྒྱལཔོ་བཏུལ་ནི་གི་གྲོགས་སྦེ། དེ་ལས་མེ་བཟའ་འདི་བདུད་ཀླུ་བཙན་འདི་བཏུལ་ནི་གི་དེ་ལས་ཨ་ནི་སྦེ་གྲོགས་སྦེ་བསྐྱོད་བཏང་བཏངམ་མས། ཏེ་དེ་འབད་ནི་འདི་གིས་གེ་སར་རྒྱལཔོ་འདི་རུང་བདུད་ཀྱི་འབད་དགོཔ་སྦེ། དེ་ལས་གཅིག་གི་ཁ་ཐུག་ལས་ཏེ་མེ་བཟའ་འདི་ཨམ་སྲུ་གི་རིགས་འབད་ནི་འདི་གིས་ཏེ་ད་གེ་སར་རྒྱལཔོ་འདི་ང་དང་གཅིག་ཁར་ལུ་སྡོད་མ་ཚུགསཔ་ཅིག་འབད་བ་ཅིན་ལོག་གླིང་ལུ་ཤོར་སོང་པ་ཅིན་ཏེ་ད་སེང་ལྕམ་འདི་དང་གཅིག་ཁར་སྡོད་སྦེ་ཏེ་ང་ལུ་དེ་གི་རང་དབང་མིན་འདུག་ཟེར་མོ་གིས་ད་ཨ་ནི་ཨམ་སྲུ་གི་སེམས་འདི་གིས་འབད་བའི་ངང་ལས་ལོ་དགུ་ཟླཝ་དགུ་ད་ཨ་ནི་སྦེ་ང་བཅས་ར་ཏེ་བླམ་ཆོསཔ་འདི་ཚུ་གིས་བླམ་ཆོས་པའི་ས་གོ་ནང་མེན་པར་སྦེ་འཇིག་རྟེན་དང་ལ་སེ་རྐྱབ་པ་ཅིན་ཏེ་སེམས་ཅན་གྱི་འགྲོ་དོན་རྒྱུན་ཆད་པས་ཟེར་མི་འདི་ཅིག་ཨ་ནི་གེ་སར་རྒྱལཔོ་འདི་གི་དཔེ་འདི་ཨིན་ཟེར་མས། གེ་སར་རྒྱལཔོ་འདི་མེ་བཟའ་འབུམ་སྐྱིད་ཀྱི་མགུ་སྐོར་ནང་ཚུདཔ་ད་ལུ་ལོ་དགུ་ཟླཝ་དགུ་ཡང་ཁོ་རའི་གི་རང་དོན་ཟེརཝ་མེད། ཡང་གཞན་དོན་ཟེརཝ་མེད་པར་ག་ཅི་ཟེརཝ་ཅིག་མེད་པར་མགུ་འཁོར་ཏེ་གི་སྦེ་བྱང་ལུ་ལུས་སོ་ལོ་མེན་ན་སྨོ་ཤིག་ལགས། ཏེ་ཨ་ནི་གི་རྐྱེན་ནང་ལུ་སེང་ལྕམ་འདི་ཧོར་ལུ་ཤོར། དེ་ལས་ཏེ་གླིང་གི་དཔའ་ཐུལ་ག་དེམ་ཅིག་ལག་པར་ཤོར། གླིང་གི་དམག་ག་དེམ་ཅིག་ཤོར། དེ་ལས་ལྷག་པར་དུ་ཏེ་ཧོར་གྱི་དམག་འབུམ་40 ཐམ་པ་སེམས་ཅན་ག་དེམ་ཅིག་བསད་དགོཔ་ཐོནམ་ཨིན་པས། དེ་བཟུམ་སྦེ་ད་དེ་ལས་ཏེ་སྐུ་རྟེན་གསུང་རྟེན་འདི་ཚུ་ག་དེ་ཚུན་ཚོད་ཀྱི་ནང་འཁོད་ལུ་ནཱ་ཉར་བཅུགཔ་སྨོ། ད་ཨ་ནི་འདི་ཚུ་ཡང་ང་བཅས་ར་ཆ་ཁྱབ་ཀྱིས་ཐུགས་བཞེད་གནང་དགོ་ཟེར་མས། ང་བཅས་ཆོས་དང་གཅིག་ཁར་ལུ་འབྲེལ་བ་ཡོད་མི་འདི་ཚུ་གཟབ་གཟབ་མ་འབད་བ་ཅིན་ད་ཨ་ནི་བཟུམ་གྱི་ཉེན་ཁ་འདི་ཚུ་ཏེ་བྱུང་ནི་འདི་གིས་ད་ཨ་ནི་སེང་ལྕམ་འདི་གིས་ཏེ་ནང་སེམས་ཁོག་ལས་ར་དེ་ལས་ཏེ་མོ་གེ་སར་རྒྱལཔོ་འདི་གིས་ཏེ་མེ་བཟའ་འདི་གིས་ཕར་མར་ལུ་མགུ་ཏོ་བཀལ་སྦེ་གཉིད་ལོག་སྡོད་ས་མཐོང་ཐོབ་ད། ཏེ་དེ་མེ་བཟའ་འདི་གིས་ལཱ་ཁག་སྦེ་ར་སེང་ལྕམ་འདི་གིས་མཐོང་བཅུག་ནི་གི་དོན་དག་ལུ་སྦེ་ཏེ་གེ་སར་རྒྱལཔོ་འདི་གི་དབུ་འདི་མོ་གིས་ཕར་མར་བཀལ་སྦེ་བཞགཔ་མས། གེ་སར་རྒྱལཔོ་འདི་གི་ཐུགས་བཞེད་ལུ་སེང་ལྕམ་འདི་རྒྱབ་ཁར་བཀོ་བཞག་སྦེ་མེ་བཟའ་འབུམ་སྐྱིད་འདི་གདོང་ཁར་བཏོན་ནི་གི་རྩིས་མ་པ་ལས་ར་མིན་འདུག། ད་ཨ་ནི་ཨིན་རུང་ར་སེང་ལྕམ་འདི་གིས་ཁོག་པའི་གཏིང་ལས་ར་ཏེ་ང་བཅས་ར་གི་བ་ཅིག་ཁ་གསལ་མི་གསལ་གྱི་ཐོག་ལས་སྦེ་ཨའོ་གེ་སར་རྒྱལཔོ་ཟེར་མི་འདི་གི་འབད་བཞག་འདི་ཨ་ནེམ་ཅིག་ཨིན་པས་ཟེར། ཨ་ནི་སྦེ་ཟེར་གྱི་ཡར་མགུ་ལས་ཐོན་དོ་བཟུམ་སྦེ་འབད་ཞིནམ་མོ་གི་སེམས་ཀྱི་གཏིང་ལས་ར་གེ་སར་རྒྱལཔོ་འདི་ལུ་ཞེ་ལོག། དམ་ཚིག་ལོག། དམ་ཚིག་འཁྲུལ། དེ་ལས་ཏེ་དད་པ་འདི་ཚུ་ལོག། དེ་ལས་འདི་དང་བསྟུན་ཏེ་སྦེ་གི་ག་ཅི་སྨོ་ལགས་ནི་ལོག་ལྟ་འདི་ཚུ་སྐྱེས། ཏེ་བརྒྱ་ཆ་བརྒྱ་ང་མོ་ཁོ་དང་གཅིག་ཁར་ལུ་མི་སྡོད་ཟེར་མི་གི་ཨ་ནི་བཟུམ་གྱི་བློ་འདི་གིས་ཏེ་སེམས་ཁ་ལུ་ཨ་ནི་གི་རྣམ་སྨིན་འདི་ཡོད་ནི་འདི་གིས་ཏེ་ཨ་ནི་མོ་གིས་ཨ་ནི་ཚུ་གི་སྡིག་པ་དང་སྒྲིབ་པ་འདི་ཚུ་ཕར་བྱང་བཅུག་ནི་གི་དོན་དག་ལུ་ཏེ་མོ་ཡང་ཁྲིམས་བཏང་སྟེ་གི་སྦེ་དེ་ལས་ཏེ་བྱང་ཁོག་གི་རྡོ་སིལ་ལུ་ཕྱེ་མི་འདི་དེ་ལས་ཏེ་ཐག་པ་གིས་བསྡམས། དེ་ལས་ཏེ་ཐག་པ་གིས་ཤིང་བསྡམས་ཏེ་བསྡམས་ཏེ་གི་སྦེ་ད་ཨ་ནི་སྦེ་གྷན་ཊ་གསུམ་ཆུ་ཚོད་གསུམ་བཞི་དེ་ཅིག་ག་ནི་གསུང་མ་བཏུབ་པར་ད་ཨ་ནི་སྦེ་ར་དེ་ལས་ཏེ་བཞག་ད་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་ནུབ་མོ་ར་ཨིན་པས་ལགས། དེ་ལས་ཏེ་མི་ཆུང་ཁ་བདེ་འདི་ད་ཧོར་ཕྲུག་གང་མ་གཟིག་གོ་འདི་མནོ་བསམ་བཏང་ཡི་ཟེར་མས། ཡ་ད་འབདན་དཔོན་གུར་དཀར་རྒྱལཔོ་འདི་དེ་ལས་ཏེ་བསད་ཚར་ཡི་ཟེར་བསྒྲལ་ད་ནུག་ཟེར། ད་སེང་ལྕམ་འདི་ཨ་ཞེ་ཨིན་མོ་ཨིན་ས་མོ་ཐག་པ་གིས་བསྡམས་ད་ལུ་ད་ང་ཡང་ད་ནང་སེམས་ཁོག་ལས་འདི་ཏེ་ང་གིས་གླིང་ལུ་གླིང་གེ་སར་རྒྱལཔོ་ལུ་ཡང་དད་པ་མ་པ་ལས་ར་མ་ལོག། ཏེ་གླིང་དཀར་སྟོད་ལུ་དེ་ལས་ཏེ་ངོ་ལོག་པ་འདི་རྩ་དང་སྤུ་ལས་ར་མ་འབད་ཟེར་སེམས་ཀྱི་གཏིང་ལུ་ར། ད་ཨིན་ཟེར་ཅི་རུང་ར་ཏེ་ང་གིས་ཏེ་ད་ང་རའི་གི་སྲོག་འདི་གི་དོན་དག་ལུ་དེ་ལས་ཏེ་བློ་འདི་ཚུ་ད་ཨ་ནི་སྦེ་ཏེ་གེ་སར་བྱང་ལུ་བྱོན་མི་གི་ལོ་རྒྱུས་ད་ཨ་ནི་འདི་ཚུ་ཏེ་ང་གིས་ཆ་ཚང་སྦེ་ཧོར་ལུ་བཤད་བཞག་སྦེ་ད་ཧོར་གྱི་དམག་གླིང་ལུ་འོང་དགོ་མི་གི་རྐྱེན་ཅིག་ཏེ་ང་ལུ་ཐུག་སོ་ཡི་ཟེར། དེ་ལས་འདི་ར་མ་ཚད་ཏེ་ཁོ་ར་ཁོ་རའི་གི་ཉེས་པ་འདི་མནོ་བསམ་བཏངམ་མས། དེ་ལས་ཏེ་ཧོར་གྱི་དམག་གླིང་ལུ་འོངམ་ད་ལུ་དང་པོ་འདི་འོངམ་ད་མི་ཆུང་མས་འོང་ཡི་པ་ཏེ་སྨོ་ལགས། ད་ཨ་ནི་སྒང་ལས་ར་ཁོ་གིས་གླིང་ལུ་མ་སྡོད་པ་ཏེ་ཁོ་གིས་ཁོ་ལས་སྐྱོན་ཅིག་འདུག་པ་སྨོ། ཁོ་ཡང་ད་ལྟོ་སེམས་ཁར་དྲནམ་མས་ད། ད་ཧོར་གྱི་དམག་གླིང་ལུ་འོང་པའི་སྐབས་ལུ་ང་ཡང་དེ་དང་གཅིག་ཁར་སོང་སྦེ་ཏེ་ང་གོ་སྐབས་ལེ་ཤ་ཐོབ་ཅི། ཏེ་ཨ་ནི་སྒང་ལས་ར་དེ་ལས་ཏེ་གླིང་ལུ་མ་སྡོད་ཟེར། ང་གིས་གླིང་ལུ་སྡོད་ད་རུང་ཀྲིག་ཀྲི་བཏང་ནུག། གླིང་ལུ་མ་སྡོད་པར་ཏེ་ལོག་སྟེ་ར་ཨ་ནི་སྦེ་དེ་ལས་ཏེ་ཧོར་ལུ་ད་ཨ་ནི་སྦེ་འོང་སྟེ་གི་སྦེ་ཏེ་ཧོར་ལུ་དེ་སྦེ་སྡོད་དགོཔ་ཐོན་ཡི་ཟེར། ད་ང་ཡང་ག་དེ་སྦེ་འབད་ནི་ཨིན་ན་སྨོ་ཟེར། བྱོན་བྱོན་མི་ཐེག་ཟེར། ད་གེ་སར་རྒྱལ་པོའི་གི་སྐུ་མདུན་ལུ་ཐོན་ནི་འདི་ད་ཐོན་ཡང་མ་ཧོམ་ཅིག་འདྲོག་པ་ལུ་ངོ་ཚ་བ་ལུ་ཅིག་ཨིན་པས་ཟེར། ད་བྱོག་འགྱོ་བ་དེ་འདི་ག་དེ་སྦེ་དྲག་ག་ཟེར། ཁོ་ཡང་དེ་ལས་གནམ་མེད་ས་མེད་ནཱ་དོག་སྟེ་གི་སྦེ་དེ་ལས་ཏེ་ག་ཅི་འབད་ན་མ་ཤེས་པར་སྡོད། ད་དེ་ལས་ཏེ་གཅིག་གི་ཁ་ཐུག་ལུ་མནོ་བསམ་བཏང་ཅི་ཟེར་ཨིན་པས་ལགས། ད་དེ་ལས་ཏེ་བྱོག་ཡར་སོང་དགོ་ན་ཟེར་མནོ་བསམ་བཏང་སྟེ། ཏེ་དོ་རུང་མནོ་བསམ་བཏང་ཡི་ཟེར་མས། ཨའོ་ད་བྱོག་རུང་གེ་སར་རྒྱལ་པོའི་གི་རྫུ་འཕྲུལ་ནུས་པ་གི་གདོང་ཁ་ལས་ང་གིས་རྩ་ལས་བྱོག་མི་ཐེག་ཟེར། ད་དེ་འོ་དེ་སྐུ་མདུན་བཅར་ཏེ་གི་སྦེ་བཤགས་པ་ཕུལ། བཟོད་པ་འདི་ཚུ་ཕུལ་སྦེ་འབད་བ་ཅིན་སྲོག་ལུ་འདི་མ་ཐུགཔ་ཅིག་འོང་ཟེར། དེ་ལས་ཏེ་ཁོ་ཡང་མནོ་བསམ་བཏང་སྟེ་གི་སྦེ་ར་དེ་ལས་ཏེ་སྐུ་མདུན་ལུ་ཐོནམ་ད་ལུ་དེ་ལས་ཏེ་ཨ་ནི་སེང་ལྕམ་འདི་ཐབས་ཁྱོད་དང་དུས་མཉམ་ཨིན་པས་ཟེར་ཨིན་པས་ལགས། ཐུགས་ཨ་ཙི་ཅིག་དགོངསམ་ཁྲེལ་སངས་ཏེ་གི་སྦེ་སེང་ལྕམ་འདི་དེ་ལས་ཏེ་ཐབས་འདི་མར་ཁྱོད་དེ་ཟེར་ཨིན་པས། ད་དེ་ལས་ཏེ་ཁོ་གིས་དེ་འཕྲོ་ལས་ར་དེ་ལས་ཏེ་ཡར་སྐུ་མདུན་བཅར་ཞིནམ་དེ་ལས་ཏེ་ཁོ་རའི་གི་ཧེམ་ནང་ལས་དར་དཀརཔོ་ཅིག་ཡོད་ཟེར་མས། ཨ་ནི་བཏོན། དེ་ལས་ཏེ་ཁོ་རའི་གི་གྱི་ཅུང་འདི་ཡོད་དོ་མས། ད་ཨ་ནི་འདི་རྟེན་སྦེ་ཕུལ། བཤགས་པའི་གི་རྟེན་བཟོད་པ་གི་རྟེན་སྦེ་གྱི་ཅུང་འདི་ད་ཨ་ནི་ཚུ་ཡར་སྐུ་མདུན་ལུ་ཕུལ། དེ་ལས་ཏེ་དར་འདི་དེ་ལས་ཕྱག་ལུ་ཕུལ། ཁོ་ལག་པར་བཤེད་སྦེ་འབད་ཞིནམ་ཏེ་ཁོ་གིས་དེ་ལས་ཏེ་བཤགས་པ་ཕུལ། བཟོད་པ་ཕུལ་བའི་གི་ཏེ་གླུ་འདི་ཚུ་ཅིག་གླུ་ཅིག་དེ་སྦེ་ཕུལ་ཟེར་ཨིན་པས་ལགས། ད་སྐྱབས་བླ་མ་ཡི་དམ་མཁའ་འགྲོ་གསུམ། བཀའ་སྲུང་ཆོས་སྐྱོང་རྣམས་ལ་གསོལ་བ་འདེབས་ཟེར། ད་བྱིན་གྱིས་བརླབས་གནང་ཟེར། ང་གིས་ཁྱེད་ཆ་ཁྱབ་ལུ་གསོལ་བ་བཏབ་དོ་ཟེར། འབྲལ་བ་མེད་པར་སྦེ་རྗེས་སུ་བཟུང་གནང་ཟེར། ད་ང་བོད་ཕྲུག་མི་ཆུང་ཁ་བདེ་འདི་ང་ཟེར་སླབ་མས། ད་ཨ་ནི་སྦེ་ཧེ་མ་དཔོན་གེ་སར་རྒྱལཔོ་འདི་བྱང་ལུ་བྱོན་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ང་ལོགཔ་ད་ལུ་ཁྱོད་ཀྱི་ཕྱག་དབང་ཞུ་ལོགཔ་ད་ལུ་ལམ་འཛོལ་ཏེ་གི་སྦེ་ད་ཨ་ནི་སྦེ་ཧོར་ལུ་སྤྱང་འཁྱམས་སྡོད་དགོཔ་ཐོན་ཡི་ཟེར། ད་དེ་གི་སྐབས་ལུ་ད་ང་གིས་རྒྱལ་ཟ་སྟེ་གི་སྦེ་རང་གི་རྒྱལ་ཁབ་ཀྱི་བློ་བཙོང་རང་གི་རྒྱལ་ཁབ་དགྲ་ཡི་ལག་པར་སྤྲོད་ནི་གི་དོན་དག་ལུ་ནང་གི་ལོ་རྒྱུས་ཕྱི་ཁར་སླབ། ད་ཨ་ནི་སྦེ་མ་འབད་མནོ་བསམ་བཏང་འཆར་གཞི་མ་བརྩམས་ས་ཅིག་རུང་ར་ང་ལམ་འཛོལ་བའི་གི་ལམ་ཁ་ལུ་ཤན་པ་གསུམ་དང་ཁ་ཐུག་རྐྱབ་སྟེ་གི་སྦེ་དེ་འབདཝ་ད་ལུ་ཤན་པ་གསུམ་གྱིས་ཏེ་ང་བཟུང་སྟེ་གི་སྦེ་ད་ང་གི་སྲོག་ལུ་ཐུག་ས་ས་སྦེ་འབད་ཡི་ཟེར། ད་དེ་གི་སྐབས་ལུ་ཁོང་གིས་བློ་འཕྲང་སླབ། བློ་འཕྲང་སླབ་པ་ཅིན་ཁྱོད་སྲོག་ལུ་མི་ཐུག། ཏེ་དེ་མེན་པ་ཅིན་ཁྱོད་སྲོག་དང་བྲལ་བཏང་ནི་ཨིན་ཟེརཝ་ད་ལུ་ང་ཡང་ང་རའི་གི་མི་ལུས་རིན་པོ་ཆེ་ཐོབ་པར་དཀའ་ལས་སྡུག་ནུག། ངེ་གི་སྲོག་འདི་ལུ་ཕངས་ཏེ་གི་སྦེ་དེ་ལས་ཏེ་བློ་འདི་འཕྲང་མ་སླབ་པར་ཏེ་ཐབས་ར་མེད་པར་ཏེ་ཨ་ནི་སྦེ་ཡར་སོ་ཡི་ལགས་ཟེར། ད་འདི་མེན་པར་ད་ང་ག་ཅི་ལོ་གླིང་ལུ་ཏེ་ཧོར་ལུ་ཨ་ནི་སྦེ་འོང་ས་ཅིག་རུང་ར་ད་གླིང་ལུ་ཡིད་དད་པ་ལོག། གླིང་ལུ་བལྟ་སྟེ་གི་སྦེ་དེ་ལས་ཨ་ནི་སྦེ་བཀྲ་མ་ཤིསཔ་སྦེ་ཧོར་གྱི་དམག་གླིང་ལུ་འཁྱིད་དེ་གི་སྦེ་རྩ་མེད་བཏང་ནི་གི་གླིང་ཨ་ནི་བཟུམ་གྱི་མནོ་བསམ་འདི་ཏེ་ངེ་གི་སེམས་ཁ་ལུ་འདི་མེད་ཟེར། ད་ཨིན་རུང་ར་ཏེ་གེ་སར་ཨ་ནི་སྦེ་བྱང་ལུ་བྱོན་ཅི་ཟེར་མི་འདི་ཏེ་ང་གིས་ཨ་ནི་སྦེ་ཏེ་སླབ་སྟེ་གི་སྦེ་ཏེ་དེ་གི་རྐྱེན་གྱིས་སྦེ་ཧོར་གྱི་དམག་འདི་གླིང་ལུ་ཨ་ནི་སྦེ་འོང་དགོཔ་ཐོན་ཡི་ཟེར། ད་དེ་ཚུ་ག་ར་ཏེ་དེ་གི་ལཱ་ཨིན་པས། ངེ་གི་རྒྱུ་ཡི་གི་ལཱ་ཨིན་པས། ཏེ་སེམས་ཁ་ལས་མནོ་བསམ་བཏང་གོང་མ་གིས་རྗེས་མ་འབད་ས་ཅིག་རུང་ར་ད་ཨ་ནི་སྦེ་འབད་དགོཔ་ཐོན་ཅི། ཏེ་ཚེ་སྔ་མ་གི་ལས་ཅིག་ར་ཨིན་པས་ཟེར། ད་ཧོར་ལུ་ལྷོད་པའི་ཉིནམ་ལས་ཧོར་གུར་དཀར་རྒྱལཔོ་འདི་གིས་ང་ཏེ་ཧོར་གྱི་བློན་པོ་གི་གྲལ་ཁ་ལུ་མར་ལས་རིམ་པ་བཞིན་དུ་བཙགས་ཏེ་གི་སྦེ་ཡར་ནང་བློན་གྱི་གྲངས་སུ་ར་ཏེ་ང་ཨ་ནི་སྦེ་བཙུགས་ད་ཡི་ལགས་ཟེར། ད་བཙུགས་པ་གི་མི་དོ་ང་ལུ་བློ་གཏད་དེ་གི་སྦེ་ངེ་གི་མིང་ཡང་བསྒྱུར་ཏེ་གི་སྦེ་མི་ཆུང་ཁ་བདེ་ཟེར་མེན་པར་དེ་ལས་ཏེ་ཧོར་ཕྲུག་གང་མ་གཟིགས་དགོ་ཟེར། ད་ཨ་ནི་སྦེ་བཏགས་ད་ཡི་ཟེར། ད་ཨིན་རུང་ར་ཏེ་ང་གིས་གླིང་ལུ་དགྲ་བྱང་ཕྱད་བཟུང་སྟེ་གི་སྦེ་ཏེ་རྩ་དང་སྤུ་ལས་ར་མ་འབད་ཟེར། ཇོ་བོ་ཕྱི་ནང་གཉིས་ཀ་དཀྲུག་ནི་གི་ལཱ་ཡང་ཏེ་ང་གིས་མ་འབད་ཟེར། ད་དེ་ཚུ་ང་གིས་ཤོབ་རྐྱབ་སྟེ་གི་སྦེ་ཁ་བདེ་ཁ་ལྕེ་བདེ་གི་སྟེ་གི་སྦེ་བདེན་གཏམ་བཟང་སྟེ་གི་སྦེ་ཞུཝ་མེན་ལགས་ཟེར། ད་དྲང་གཏམ་སྦེ་ར་ཞུ་དོ་ཟེར། བདེན་པ་སྦེ་ར་ཞུ་དོ། ཨིན་དེ་སྦེ་ཨིན་སྨོ་ལགས། མི་ཆུང་ཁ་བདེ་འདི་ལུ་ཡང་ནང་སེམས་ཁོག་ལས་གླིང་ར་ར་དགའཝ་སྦེ་ར་སྡོད་པ་ཏེ་ཁོ་ཡང་། ད་དེ་ལས་ངེ་གི་ཏེ་དགོ་པའི་གི་ལྟོ་དང་གོ་དེ་ལས་ཏེ་ཐོབ་གོ་ས་ད་ཨ་ནི་འདི་ཚུ་ག་ར་དཔོན་གུར་དཀར་རྒྱལཔོ་འདི་གིས་དེ་ལས་ཏེ་བློན་པོ་གི་ནང་བློན་གྱི་དེ་ལས་ཏེ་ཨ་ནི་སྦེ་ཏེ་གནང་ད་ནི་འདི་གིས་ཏེ་ད་ལྟོ་ཚུན་ཚོད་ནང་འཁོད་ལུ་ང་ཧོར་ལུ་ཨ་ནི་སྦེ་ལུས་དགོཔ་ཐོན་ཅི་ཟེར། ཨིན་རུང་ར་ཏེ་ང་གླུ་ལེན་ནམ་ར་འབད་ས་ཅིག་རུང་ར་གླུ་ལེན་མི་གི་གོང་ལུ་ཏེ་རང་རང་སོ་སོ་གི་ལྷ་ལུ་གསོལཝ་བཏབ་སྟེ་འདུག་པ་སྨོ་ལགས། ད་ཨ་ནི་འདི་ང་གིས་ཧོར་གྱི་ལྷ་འདི་ཚུ་གི་མིང་ལས་ཚར་གཅིག་ར་འབོ་སྟེ་གི་སྦེ་མ་འབད་ཟེར། ཏེ་གླུ་ལེན་མི་གི་ལེན་ཐངས་འདི་ཡོད་དོ་མས། ང་གིས་དགུ་བཅུ་ཨ་ནི་འདི་ཚུ་ཧོར་གྱི་ལུགས་སྲོལ་སྦེ་ལེན་ར་མ་ལེན། གླིང་གི་ལུགས་སྲོལ་སྦེ་ར་ལེན་ཡི་ཟེར། ད་ཨ་ནི་སྦེ་དེ་ལས་ཏེ་ནང་འདི་གི་སེམས་ཀྱི་གཏིང་འདི་ཧོར་གྱི་ཆོས་འདི་ལུ་ཧོར་གྱི་རྒྱལ་ཁབ་ཡོད་པའི་གི་ཆོས་འདི་ལུ་ངེ་གི་སེམས་ཀྱི་གཏིང་འདི་རྩ་ལས་མ་འགྱོ་ཟེར། ང་མི་གླིང་གི་མི་ངོ་མ་ཅིག་འབད་ནི་འདི་གིས་གནས་སྐབས་ཅིག་ང་རའི་གི་ཚོར་བ་འདི་སྐྱོང་ནི་གི་དོན་དག་ལུ་ཏེ་ཧོར་ལུ་སྡོད་དགོཔ་ད་ལུ་ཏེ་ཧོར་གྱི་ཏེ་ཆས་ཨ་ཙི་རེ་སྒྲིག། དེ་ལས་ཏེ་ག་ཅི་ལོ་ཧོར་གྱི་ལཱ་འབད་དགོཔ་ཐོན་མ་གཏོགས་ཅིག་ལུ་ནང་ན་ང་ར་གླིང་གི་མི་ངོ་མ་ཅིག་འབད་ནི་འདི་གིས་དེ་ལས་ཏེ་ལྷ་ལུ་མཆོད་པ་ཅིག་ཕུལ་རུང་གླིང་གི་ལྷ་ལུ་མཆོད་པ་ཕུལཝ་མ་གཏོགས་ཅིག་ལུ་ཧོར་གྱི་ལྷ་ལུ་མཆོད་པ་མ་ཕུལ་ཟེར། ད་ནང་ན་གི་སེམས་འབད་རུང་ཆོས་འདི་ལུ་མནོ་བསམ་བཏང་མ་བཏུབ་ཅིག་ལུ་ད་ཨ་ནི་ཧོར་གྱི་ཆོས་འདི་ལུ་ང་གིས་རྩ་དང་སྤུ་ལས་ར་མུ་སྟེགས་པའི་གི་ཆོས་དེ་ལས་ཏེ་བོན་གྱི་ཆོས་ཨ་ནི་འདི་ཚུ་ལུ་ང་གིས་རྩ་ལས་སྤུ་ལས་ར་བསམ་པ་མནོ་བསམ་བཏང་ར་མ་མྱོང་ཟེར། ད་དེ་འབད་ནི་འདི་གིས་ངེ་གི་སེམས་ཀྱི་གཏིང་ལུ་འདི་ཏེ་དམ་ཚིག་ཉམས་ཆག་རྩ་དང་སྤུ་ལས་ར་མེད་ཟེར། ད་ཨ་ནི་མེད་པའི་འདི་གིས་ང་ར་ཏེ་བློ་བདེ་སྟེ་ར་ཡོད་ཟེར། ད་ལྟོ་ང་རའི་གི་ལུས་འདི་མ་སྤངམ་ལས་ར་ང་རའི་གི་ལུས་འདི་མ་བརྗེཝ་ལས་ར་ལོག་ང་གླིང་དཀར་སྟོད་ལུ་ལྷོད་ར་ལྷོད་འོང་ཟེར། སེམས་ཀྱི་གཏིང་ལུ་ཨ་ནི་སྦེ་མནོ་བསམ་བཏང་ནི་ཡོད་ཟེར། ད་དེ་འབད་ནི་འདི་གིས་ད་ངེ་གི་དམ་ཚིག་འདི་ལུ་ཉམས་ཆག་མེད། སེམས་འདི་ལུ་འགྱུར་བ་མེད་པའི་རྒྱུ་མཚན་གྱིས་ད་ང་མ་ཤིཝ་ལས་ར་ ཏེ་དཔོན་གེ་སར་རྒྱལཔོ་ཁྱོད་དང་གཅིག་ཁར་ལུ་སྐུ་ངོ་མ་སྦེ་སྤྲུལ་པའི་སྐུ་ཁྱོད་དང་གཅིག་ཁར་ལུ་ཞལ་མཇལ་ནི་གི་གོ་སྐབས་ཐོབ་ཅི་ཨིན་ཟེར། ད་དེ་འབད་ནི་འདི་གིས་ང་གླིང་དཀར་སྟོད་ལུ་ལུས་ཏེ་མ་འགྱོ་ལས་ར་ལྷོད་ནི་མས། དེ་འབད་ནི་འདི་གིས་དཔོན་གུར་དཀར་རྒྱལཔོ་ཁྱོད་མས། དཔོན་གེ་སར་རྒྱལཔོ་ཁྱོད་ཀྱིས་བློན་པོ་དམ་ཚིག་ཅན་དམ་ཚིག་འགྱུར་བ་མེད་པ་ང་ལུ་ཏེ་ཐུགས་རྗེ་གིས་གཟིགས་དགོ་ཟེར། ད་དེ་སྦེ་དགོངས་ཁྲེལ་བཀའ་ཁྲེལ་དགོངས་ཁྲེལ་མེདཔ་ཅིག་འབད་དགོ་ཟེར། ད་ང་གིས་དེ་ལས་ཧེ་མ་གླིང་གི་ཧོར་གྱི་དམག་དང་གཅིག་ཁར་སྦེ་གླིང་ལུ་འོང་། དེ་ལས་མར་གླིང་ལུ་མ་སྡོད་པར་ལོག་སྟེ་ར་ཧོར་ལུ་འོང་མི་འདི་ཏེ་ངེ་གི་འཛོལ་བ་ཨིན། ད་ཨ་ནི་འདི་ཁྱོད་ཀྱིས་ཐུགས་རྗེ་གཟིགས་དགོ་ཟེར། བཤགས་པ་བཞེས་དགོ་ཟེར། ད་དེ་ལས་ཏེ་ང་ལུ་ཁྲིམས་བཏང་མ་གནང་ཟེར། ད་ང་གྲོགས་འབད་མ་གནང་ཟེར། ཐུགས་རྗེ་གཟིགས་དགོ། གསོལཝ་བཏབ་དགོ་ཟེར། ད་ཁྱོད་ཀྱིས་ང་ལུ་སྐྱབས་མཛད་དགོ། འདི་ཕྱི་གཉིས་ཀྱི་སྐྱབས་གནས་ཁྱོད་ར་ར་ཨིན་ཟེར། ཚེ་ཕྱི་མ་འདྲེན་པའི་གི་བླ་མ་ཟེར་རུང་ཁྱོད་ར་ར་ཨིན། མི་ཚེ་འདི་གི་དཔོན་ཟེར་རུང་ཏེ་ངེ་གི་མགུ་ཏོ་གི་དཔོན་ཟེར་རུང་ཁྱོད་ར་ར་ཨིན་ཟེར། ད་ཏེ་ང་གིས་ཁྱོད་ལུ་དེ་ལས་ཏེ་ཕེབས་པའི་གི་ཕེབས་བྱ་ཡང་དྲང་ནི་མིན་འདུག་ཟེར། ད་ཨིན་རུང་ར་ཁྱོད་ཀྱིས་ང་ཏེ་དེ་སྦེ་མ་མཛད་པར་ཏེ་ཐུགས་རྗེ་གཟིགས་གནང་ཟེར། ཏེ་ངེ་གི་ད་ལྟོ་སྐུ་མདུན་ཕུལ་མི་གི་ཏེ་གྱི་ཅུང་འདི་དེ་ལས་ང་རའི་གི་རྟ་རྨ་ཆུང་སྒོ་ཤེས་ཟེར་ཨ་ནི་འདི་ཚུ་གིས་གཙོས་པའི་གི་དེ་ལས་ཏེ་རྒྱུ་ནོར་ལོངས་སྤྱོད་འདི་ཚུ་དེ་ལས་ཏེ་ག་ར་ཁྱོད་ལུ་ཕུལཝ་ཨིན་ཟེར། མདོར་བསྡུ་བ་ཅིན་ལུས་ངག་ཡིད་གསུམ་རྒྱུ་ནོར་ལོངས་སྤྱོད་དང་བཅས་པ་སྦེ་ཁྱོད་ལུ་ཕུལ་དོ་ཟེར། ད་ཁྱོད་ཀྱིས་ང་ཁྲིམས་མ་བཀལ་བར་སྦེ་ཏེ་བཀའ་དྲིན་བསྐྱང་དགོ་ཟེར། ད་ནཱ་ཧོར་གྱི་རྒྱལ་ཁབ་ཀྱི་ནང་ན་ལུ་ཡང་ཏེ་ད་ཧོར་གྱི་མི་མང་ཤོས་ཟེརཝ་ཅིག་གི་སྦུག་ལུ་ཕ་དང་མ་གི་རིགས་ཀྱིས་བཅུས་པའི་གི་དེ་ལས་ཏེ་མི་སེང་ལྕམ་དང་ད་ང་བཅས་གཉིས་ཨིན་པས་ཟེར། ཏེ་གླིང་གི་མི་ཧོར་གྱི་མི་མང་ཤོས་ཟེར་བའི་གི་སྦུག་ལས་གླིང་གི་མི་ཕ་རིགས་གཅིག་མ་རིགས་གཅིག་འདི་ཏེ་ང་བཅས་གཉིས་ཨིན་ཟེར། ཏེ་དེ་འབད་ནི་འདི་གིས་ང་བཅས་གཉིས་ཀྱི་སེམས་ཀྱི་གཏིང་ལུ་རང་གི་རྒྱལ་ཁབ་འདི་མནོ་བསམ་བཏང་། རང་གི་རྒྱལ་ཁབ་ཀྱི་ལམ་ལུགས་སྲོལ་འདི་མནོ་བསམ་བཏང་། རང་གི་རྒྱལ་ཁབ་འདི་ཆོས་འདི་ལུ་མནོ་བསམ་བཏང་སྟེ་གི་སྦེ་ང་བཅས་གཉིས་ཀྱི་ཁ་ཐུག་ལས་རྩ་ལས་འགྱུར་བ་མེད་པར་སྦེ་ད་ཨ་ནི་སྦེ་སྡོད་ཅི་ཨིན་ཟེར། ཨིན་རུང་ར་ཚེ་ཧེ་མ་གི་ལས་ཅིག་གིས་སྦེ་ད་ཨ་ནི་སྦེ་ཏེ་འབད་དགོཔ་ཐོན་སྲིད། ད་ལཱ་ཨ་ཙི་རེ་འཛོལ་བ་ཐོནམ་ཨིན་པས། ད་ཨ་ནི་འབད་ནི་འདི་གིས་སེམས་ཀྱི་གཏིང་ལུ་ང་བཅས་གཉིས་ལུ་འགྱུར་བ་མེད། ཏེ་དེ་འབད་ནི་འདི་གིས་ཁྱོད་ཀྱིས་ཐུགས་རྗེ་གཟིགས་དགོ། བཟོད་པ་བཞེས་གནང་ཟེར། ད་ངེ་གི་ཁ་ཐུག་ལས་འབད་ཟེར་ཅི་རུང་ར་ཁྱོད་བྱང་ལུ་བྱོན་མི་གི་ལོ་རྒྱུས་འདི་མ་གཏོགས་ཅིག་ལུ་ཏེ་ང་གིས་གླིང་གི་ནང་ན་གི་དམག་གི་གསང་བ་གླིང་གི་ནང་ན་གི་ས་ཆ་གི་ཆགས་ཚུལ་ཨ་ནི་འདི་ཚུ་རྫོང་འདི་ནང་ལུ་ཨ་ནི་སྦེ་ཡོད་ལོ་ག་ཅི་ལོ་ཟེར་མི་གི་ལོ་རྒྱུས་འདི་ཏེ་ང་གིས་རྩ་དང་སྤུ་ལས་ར་དེ་ལས་ཏེ་མ་སླབ་ཟེར། ད་དེ་ལས་ཏེ་གུར་དཀར་ཁྲོ་ཐུང་དང་གཅིག་ཁར་ལུ་ལྟོ་ཚང་བསྡོམ་པ་ཅིན་ཁོ་གིས་ཇོ་བོ་ཕྱི་ནང་ཇོ་བོ་སྲོག་བཏང་མི་ཟེར། ཨ་ནི་སྦེ་འབདཝ་ཨིན་ཟེར་མི་གི་ལོ་རྒྱུས་ཏེ་ང་གིས་རྩ་དང་སྤུ་ལས་ར་ད་ཨ་ནི་སྦེ་སླབ་ར་མ་སླབ་ཟེར། ད་དེ་སྦེ་སླབ་ཅི་ཟེར་སླབ་པ་ཅིན་ཏེ་ང་གིས་གླིང་གི་ལྷ་དང་ཧོར་གྱི་ཅོག་ལྷ་འདི་ཚུ་དཔང་པོ་བཞག་སྟེ་གི་སྦེ་དེ་ལས་ཏེ་ཁྱོད་ལུ་ཞུ་གེ་ཟེར་ཤོབ་མེན་ཟེར་སླབ་མས་ལགས། ད་ཁྱོད་བྱང་ལུ་བྱོན་མི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་ཉིནམ་ད་རིས་ཚུན་ཚོད་ཀྱི་ནང་འཁོད་ལུ་ད་དེ་ལས་ཏེ་ཁྱོད་ཧོར་གྱི་རྒྱལ་ཁམས་ནང་སྡོད་དེ་གི་སྦེ་ཧོར་གྱི་བཞུགས་སྒོ་ས་ཏེ་ཧོར་གྱི་ལཱ་འབད་སྡོད་མི་འདི་གིས་ཏེ་ང་ཏེ་འཛོལ་ར་འཛོལ་སོ་ལོ་ཟེར། ད་ཨ་ནི་སྦེ་ཨིན་རུང་ངེ་གི་སེམས་ཁ་ལུ་ཁྱོད་ནམ་བྱོན་ག་ནམ་བྱོན་ག་མནོ་ཡི་གི་མནོ་ས་འདི་ཏེ་དེ་སྦེ་ར་ཅམ་ཅང་ས་ར་ཡོད་ལགས་ཟེར། ད་དེ་འབད་ནི་འདི་གིས་ད་ང་གིས་ཁྱོད་ལུ་ཕྱག་འཚལ་གེ་གསོལཝ་བཏབ་གེ། ཏེ་ཁྱོད་ཀྱིས་བཟོད་པ་བཞེས་བཤགས་པ་བཞེས་གནང་། ཏེ་ང་ལུ་ད་ཁྲིམས་མ་ཕོགཔ་ཅིག་སྦེ་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་གེ་སར་རྒྱལཔོ་འདི་གིས་ནང་སེམས་ཁོག་ལས་ཀྱི་ཐུགས་རྗེ་འདི་དེ་སྦེ་གནང་ཡི་ཟེར་ཨིན་པས། ང་གིས་ད་ལྟོ་ཚུན་ཚོད་ནང་འཁོད་ལུ་ཧོར་ལུ་འོང་སྟེ་གི་སྦེ་ཐང་རྙེད་ཀྱི་ལུ་སྤྲུལ་ཏེ་གི་སྦེ་བརྟག་ཞིབ་དཔྱད་བལྟ་བའི་སྐབས་ལུ་བརྟག་ཞིབ་དཔྱད་དེ་གི་སྦེ་དེ་གི་ནང་དོན་ཉིད་ལས་ཁ་ཙ་ཁ་ཉིནམ་རྒྱ་ཚ་ཞལ་དཀར་གྱི་དབུ་འདི་དེ་ལས་ཏེ་ཕོག་སྟེ་གི་སྦེ་ད་ཨ་ནི་སྦེ་སྐབས་ཀྱི་ག་ཅི་གི་ཁ་ཐུག་ལས་བལྟ་ས་ཅི་རུང་ར་མ་པ་མི་ཆུང་འདི་ནང་སེམས་ཁོག་ལས་འདི་གླིང་ལུ་དད་པ་ལོག་ར་མ་ལོག་པས། ཁྲོ་ཐུང་དང་མི་ཆུང་འདི་ཏེ་འདྲ་ར་མི་འདྲ་ཡ་ཟེར། ཏེ་ཁྲོ་ཐུང་གིས་འབད་མི་གི་འབད་བཞག་འདི་ཏེ་ཁོ་གིས་ཨ་ནི་སྦེ་ར་ངོ་མ་སྦེ་ར་འབདཝ་ཨིན་མས། མི་ཆུང་གིས་འབད་མི་འདི་སྟབས་ལེགས་སྟེས་དབང་ཅིག་གིས་སྦེ་ཡར་སོང་མ་གཏོགས་ཅིག་སྦེ་ལུ་ཁྲོ་ཐུང་འདི་དང་ཁོ་འདི་མི་འདྲ་ཡ་ཟེར། ད་དེ་ར་མ་ཚད་ཏེ་ཧེ་མ་དམག་རྐྱབ་པའི་གི་སྐབས་ལུ་ད་ཨ་ནི་སྦེ་ཁོ་གིས་ཏེ་ནང་ན་གི་གསང་བ་འདི་ཚུ་གཞན་ལུ་མ་སླབ་སྦེ་སྡོད་མི་འདི་ཏེ་ཐད་རི་བ་རི་བདེན་མས་ཟེར། ཏེ་ཨིན་རུང་ར་ཏེ་ཁོ་རའི་གི་ཏེ་ དེ་ལས་ཏེ་ལས་བཟུམ་ཅིག་གིས་སྦེ་སྟབས་ལས་སྟེས་དབང་ཅིག་གིས་སྦེ་ད་ཨ་ནི་སྦེ་ཏེ་ཧོར་ལུ་ཨ་ནི་སྦེ་འཁྱམས་སྡོད་དགོཔ་ཐལཝ་ཨིན་མས་ཟེར། ནཱ་སི་ཀོ་ལས་འདི་དེ་ལས་ཏེ་མི་ཆུང་ཁ་བདེ་འདི་བལྟ་སྟེ་གིས་སྦེ་དེ་ལས་ཏེ་ཨ་ཙི་ཙི་འདི་ཆེ་སྙིང་རྗེ་སྐྱེ་ཅི་ཨིན་ཟེར་ཨིན་པས་ལགས། ད་ཨིན་རུང་ར་ཁོ་གིས་ལཱ་ཅིག་འཛོལ་བ་འདུག་ཟེར། ད་མ་ཚར་གཅིག་ལམ་ཨ་ནི་སྦེ་འཛོལ་ཡར་སོང་རུང་ར་དེ་ལས་ལོག་སྟེ་གིས་སྦེ་ཧོར་གྱི་དམག་གླིང་ལུ་འོང་མི་གི་སྐབས་ལུ་ཏེ་ཁོ་ཡང་དེ་ནང་འོང་དོ། ད་ཨ་ནི་གི་སྐབས་ལུ་ཁོ་གླིང་ལུ་སྡོད་དགོ་མནོཝ་བཟུམ་ཅིག་འབད་བ་ཅིན་ཏེ་ཁོ་གིས་ཏེ་ད་ཨ་ནི་ག་ལས་ར་ཐབས་ཤེས་གནས་སྐབས་གོ་སྐབས་ལེགས་ཤོམ་ཐོབ་ནུག། ཁོ་གླིང་ལུ་སྡོད་རུང་བཏུབ་པས། ཁོ་གིས་དེ་ལུ་མ་སྡོད་པས་ཟེར། ད་དེ་འབད་ནི་འདི་གིས་ད་གླིང་ལུ་ཁོ་ཧོར་ལུ་སྡོད་པའི་གི་སྐབས་ལུ་ཁོ་ནང་བློན་ཨིན་པས། ད་ཨ་ནི་ཧོར་གྱི་ནང་ན་གི་དེ་ལས་ཏེ་གཏམ་དང་ཆོ་ག་ལོ་རྒྱུས་འདི་ཚུ་ཧོར་གྱི་གླིང་ལུ་ག་དེ་སྦེ་མནོ་བསམ་བཏངམ་ཨིན་ན་འཆར་གཞི་ག་དེ་སྦེ་བརྩམ་དོ་ག་གི་ལོ་རྒྱུས་འདི་ཚུ་ཏེ་གླིང་ལུ་ཁོ་གིས་ཚིག་དེ་ཅིག་ར་སླབ་མ་བཏུབ་པས་ཟེར། ཡང་ན་ཡི་གུ་ཅིག་ར་བསྐྱལ་མ་བཏང་མས་ཟེར། ད་ཨ་ནི་འབད་ནི་འདི་གིས་ད་རྒྱལ་ཁབ་ཀྱི་ག་ཅི་ལོ་རྒྱལ་ཁབ་འདི་སྐྱོང་དགོ་པ་ཅིན་རྒྱལ་ཁབ་འདི་ཁྲིམས་འདི་བདག་འཛིན་འབད་དགོ་པ་ཅིན་ཏེ་རྒྱལ་ཁབ་ཀྱི་དམག་ཨིན་པས་ཏོག་ཏོ། ད་ཨ་ནི་གི་སྒྲིང་སྒྲི་དགོ་པ་ཅིན་ད་དེ་སྦེ་བཞག་པ་གིས་མི་བཏུབ་པས་ཟེར། སྙིང་རྗེ་འདི་ག་ཅི་ར་ཆེ་བ་ཅིན་དེ་ལས་ཏེ་རྒྱལ་ཁབ་འདི་དེ་ལས་ཏེ་ལེགས་ཤོམ་སྦེ་སྐྱོང་མ་ཚུགས་ནི་གི་ཉེན་ཁ་ཡོད་ཟེར། གང་ཐོབ་ས་གང་དང་དོ་ཐོབ་ས་དོ་སྦེ་ཨ་ནི་སྦེ་མ་བཏང་པར་སྦེ་ཨའི་ཁོ་འདི་ཆེ་ཟེར། ཁོ་ཉམ་ཆུང་ཨིན་པས་ཟེར། ཁོ་དབང་ཚད་འདུག་ཟེར། ཁོ་ཤུགས་འདུག་ཟེར། ཨ་ནི་བཟུམ་སྦེ་བཞགཔ་བཟུམ་ཅིག་འབད་བ་ཅིན་ལྟ་མ་དེ་གིས་མི་དེ་ལུ་ཡང་ཉེནམ་ཨིན་པས་ཟེར། དེ་ལས་ཏེ་སྟོན་ཐོག་ཡར་དོ་མགུ་ཏོ་ཕར་ཟེར། ལྟ་མ་ཨ་ནི་རྒྱལ་ཁབ་སྐྱོང་ནི་དང་དམག་གི་གསང་བ་དེ་ལས་དམག་གི་རང་བཙན་འདི་ཚུ་བཞག་ནི་ཉེན་ཁ་འདུག། དེ་འབད་ནི་འདི་གིས་ཏེ་ནང་ན་འདི་ག་དེ་སྦེ་ཨིན་རུང་ཕྱི་ལུ་ཡང་མི་གི་མི་དེ་ལུ་དང་དེ་ལས་ཏེ་ལམ་ལུགས་རྒྱལ་ཁབ་ཀྱི་ཁྲིམས་འགྲོ་སྟངས་ག་ཅི་ག་ཏེ་ལུ་འབད་རུང་ཁོ་ལུ་ཡང་ཁྲིམས་ཅིག་མ་བཏང་གྲོས་ཅིག་མ་འབད་བ་ཅིན་ད་དེ་ལས་དམག་གི་ལྟ་མ་འགོ་འདྲེན་འབད་མི་ཚུགསཔ་ཐལ་གི། དེ་ལས་དམག་གི་འོག་ལས་འདི་ཚུ་བདག་འཛིན་འབད་མ་ཚུགས་པར་དེ་ལས་འོག་ལས་ཡར་བལྟ་སྟེ་གིས་སྦེ་དེ་ལས་ཏེ་གྱེན་ལོག་རྐྱབ་ནི་ཉེན་ཁ་ཡོད་ཟེར། དེ་འབད་ནི་འདི་གིས་ང་རྒྱལ་ཁབ་སྐྱོང་མི་གི་རྒྱལཔོ་ཨིན། རྒྱལ་ཁབ་སྐྱོང་མི་གི་རྒྱལཔོ་གི་རྒྱལ་ཁྲིམས་འདི་ཏེ་གསེར་གྱི་གཉའ་ཤིང་བཟུམ་སྦེ་དེ་ལས་ཏེ་ལྗིད་མཉམ་ཏོག་ཏོ་སྦེ་ཨ་ནི་བཟུམ་སྦེ་དེ་ལས་དགོ། དེ་འབད་ནི་འདི་གིས་ཁོ་ཡང་ཨིན་ཅི་མིན་ཅི་ར་ཏེ་ཁྲིམས་ཅིག་འདི་བཏང་ར་བཏང་དགོ་པས་ཟེར་ལྟར་སྣང་ལུ་ད་ཨ་ནི་སྦེ་ཐུགས་བཞེད་གནང་མི་ཤུལ་དེ་ལས་ཏེ་གནམ་མེད་ས་མེད་དགོངསམ་ཁྲེལ་ཟེར་བཏབ་སྟེ་གིས་སྦེ་འབད་ཤུལ་ཡ་ཟེར་གསུངས་ཡི་ཟེར་མས། ང་བཅས་འབད་བ་ཅིན་ཏེ་ཝའི་ཟེར་སླབ་དོ་བཟུམ་སྦེ་ག་དེ་སྦེ་ལོ་ཨ་ཟེར་ཁྱོད་མ་ཉན་མི་གི་དགྲ་མི་ཆུང་ཧོར་གྱི་ཆོ་ག་ཁྱོད་ཟེར་སླབ་མས། ཁྱོད་སླབ་ཚེ་ག་དེ་སྦེ་ལོ་ཨ་ཟེར། ཁྱོད་མི་ཆུང་ན་ཐེ་ར་འབདན་ཁྱོད་ཨིན་མས་ཟེར་སླབ་མས། ནཱ་ཧོར་གྱི་ཡུལ་ལུ་ལྷོདཔ་ད་ལུ་ཧོར་གྱི་སྐད་རྐྱབ། ཧོར་གྱི་ཁ་ཐུག་ལས་སྦེ་སླབ། ཧོར་ཨིནམ་འདྲས་ཟེར་མནོ་བ་ཅིན་རྨ་ཡུལ་བཏུལ་ཟེར། གླིང་གི་མི་དང་ཕྱད། གླིང་ལུ་ལྷོདཔ་ད་ལུ་གླིང་གི་ཁ་སླབ། དེ་ལས་གླིང་གི་ཁ་ཐུག་ལས་སྦེ་སླབ་སྦེ། ད་མདོར་བསྡུ་བ་ཅིན་ཨ་ནི་འདི་མི་ཅོ་ཅོ་ཐ་ཤལ་ཨིན་ཟེར་སླབ་མས། ཕར་འགྱོ་ཕར་གྱི་གྲངས་སུ་འཛུལ། ཕར་ལས་ཨ་ནི་སྦེ་སླབ་དེ་ལོ་ཟེར་ཕར་གྱི་ཨིནམ་བཟུམ་སྦེ། ཕར་གྱི་གྲངས་སུ་ཨིནམ་འདྲས་མནོ་བ་ཅིན་ཚུར་གྱི་གྲངས་སུ་འཛུལ། ཨ་ནི་སྦེ་ཟེར། མི་འདི་དོ་རུང་ན་ཐེ་ར་འབད་བ་ཅིན་ཏེ་ག་ཅི་འབད་རུང་འབད་གུ་ཅི་འབད་རུང་འབད་ཕར་འབདན་ཕར་ཚུར་འབདན་ཚུར་འབད་ར་ཨ་ནི་ར་དྲག་ཟེར་མས། ད་ཨ་ནི་རྒྱལ་ཁབ་འབད་རུང་བཟའ་ཚང་འབད་རུང་ད་ཨ་ནི་ཕར་གྱི་གྲངས་སུ་འཛུལ་ཚུར་གྱི་གྲངས་སུ་འཛུལ། ཨ་ནི་འབད་མི་མི་འདི་གིས་ཏེ་རྒྱལ་ཁབ་དཀྲུག་རུང་ཨ་ནི་གིས་དཀྲུག། བཟའ་ཚང་དཀྲུག་རུང་ཨ་ནི་གིས་དཀྲུག་ཟེར་མས་པ། ང་བཅས་ར་སྤུན་སྤུན་ཆ་གི་བར་ན་ཀོ་ལུ་གཉེན་གཉེན་ཉེ་གི་བར་ན་ཀོ་ལུ་དཀྲུག་རུང་ཨ་ནི་མི་འདི་གིས་དཀྲུག་ཟེར། དེ་ལས་ཏེ་ཨ་ནི་གསུངམ་ཨིན་པས། ཁྱོད་ག་དེ་སྦེ་ལོ་ཨ། ཁྱོད་འབདན་ཁྱོད་ར་འབད་དེ་འབད་ཨ་ནི་སྦེ་ཟེར་ཧོར་གྱི་གཡུས་ཁ་བཏུལ། ཧོར་གྱི་ཁ་ཐུག་ལས་ཨིནམ་སྦེ་ཧོར་གྱི་སྐད་སླབ། གླིང་ལུ་འོང་གླིང་གི་ཁ་ཐུག་ལས་ཨིནམ་སྦེ་གླིང་གི་ལོ་རྒྱུས་སླབ་སྦེ། ཁྱོད་ཧོར་དང་གླིང་ཁྱོད་ཧོར་གྱི་ཨིན་ཟེར་ནི་ཧོར་ཡང་མེན། གླིང་ཨིན་ཟེར་གླིང་ཡང་མེན། ཏེ་བྱ་མ་བྱིའུ་ཟེར་ར་མ་ལུག་ཟེར། ད་ཨ་ནི་སྦེ་བྱ་ཁའི་རྒྱུན་བྱི་ཁའི་སྟོན་ལོ། བྱི་ཁའི་རྒྱུན་བྱ་ཁའི་སྟོན་ཟེར། ཁྱོད་ཨ་ནི་སྦེ་ཡང་ཧོར་གྱི་གྲངས་སུ་མ་ཚུད་ཡང་གླིང་གི་གྲངས་སུ་མ་ཚུད་མི་གི་མི་ཁྱོད། ཁྱོད་ཀྱི་ཨ་ནི་གཟུགས་གྲུ་བཞི་འདོམ་གང་ཨ་ནི་མི་ལུས་རིན་པོ་ཆེ་འདི་ཁྱོད་རིན་ཐང་ཅན་ཨིནམ་ཁྱོད་ཀྱིས་མི་ཤེས་པར་ཁྱོད་ཀྱི་ཁ་ཅིག་ནང་ལས་ལྕེ་གཉིས་བཏོན་ཏེ་གི་སྦེ་ཁྱོད་ཨ་ནི་སྦེ་བློ་ཨ་ནི་སྦེ་སླབ་ནི་རྩིས་རྐྱབ་མི་མེན་ན་ཟེར། གནམ་མེད་ས་མེད་དགོངསམ་ཁྲེལ། ཨ་ནི་ཁ་ཅིག་ནང་ལས་ལྕེ་གཉིས་བཏོན་ཏེ་གི་སྦེ་ བློ་སླབ་མི་འདི་དཔེར་ན་སྦུལ་བཟུམ་ཅིག་ཨིན་ཟེར་སླབ་མས། ཨ་ནི་སྦུལ་འདི་གིས་ཨ་ནི་སྦེ་སྟོན་མི་ཨིན་ཟེར་སླབ་མས། སྦུལ་གཟུགས་གཅིག་ལས་ལྕེ་གཉིས་སྟོན་པའི་ངང་ལས་ད་ཨ་ནི་འདི་གཟུགས་གཅིག་ལུ་ཁ་གཅིག་ལུ་ལྕེ་གཉིས་འབད་མི་འདི་ད་ཨ་ནི་ལྕེ་བཏོག་མ་བཏང་པ་ཅིན་ལྕེ་བཏོག་མ་བཏང་པ་ཅིན་ཨ་ནི་གིས་གནམ་མེད་ས་མེད་སྐྱོན་རྐྱབ་པས། དེ་འབད་ནི་འདི་གིས་ཁྱོད་ནམ་ར་འབད་ས་ཅི་རུང་ར་མ་ཉན་མི་ཅིག་ཁ་གཅིག་ནང་ལས་ལྕེ་གཉིས་སྟོན་ཞིནམ་ལས་བློ་སླབ་མི་འདི་ཏེ་ཁྱོད་ཨིན་པས་ཟེར། ཨ་ནི་ཧོར་དང་གླིང་གཉིས་ཀྱི་བར་ན་ཀོ་ལས་ཁྱོད་ཀྱིས་མི་གཅིག་གི་གདོང་གཉིས་སྟོན་ཟེར། ཁ་གཅིག་གི་ལྕེ་གཉིས་སྟོན་ཞིནམ་ལས་ད་ལྟོ་ཚུན་ཚོད་ནང་འཁོད་ལུ་ཁྱོད་ཡར་ཡར་འགྱོ་མར་མར་འགྱོ་ཨ་ནི་སྦེ་ཁྱོད་ཀྱིས་འབད་སྡོད་དོ་བ་ཟེར། ད་ཁྱོད་ཀྱི་གཟུགས་འདི་ཡང་པགས་ཀོ་ཅིག་བཤུ་གེ་སྨ་རེ་ཟེར། ཁྱོད་མ་ཤིཝ་ལས་ར་ཁྱོད་ཀྱི་གཟུགས་འདི་པགས་ཀོ་ཅིག་བཤུ་ཞིནམ་ལས་ཁྱོད་ཁ་གི་ལྕེ་འདི་ཨ་ནི་ཕུང་བཟོ་མི་འདི་ཁ་གི་ལྕེ་འདི་མེད་པར་ཨ་ནི་གཟུགས་མ་ཤིཝ་ལས་པགས་ཀོ་བཤུ། དེ་ལས་ཏེ་མ་ཤིཝ་ལས་ར་ཁྱོད་ཁ་གི་ལྕེ་འདི་ང་གིས་བཏོག་དགོ་གེ་སྨ་རེ་ཟེར་འབད་ཞིནམ་གནམ་མེད་ས་མེད་དགོངསམ་ཁྲེལ་དོ་བཟུམ་སྦེ་དེ་ལས་ཏེ་ཕྱག་གི་ཆ་ཤས་འདི་དོ་རུང་ཡར་བཏོན་འབད་ཞིནམ་དེ་ལས་ཏེ་མིག་ཆུང་ཁ་འདི་གིམ་འདི་ཕྱག་ཡོད་ཞིནམ་ད་དེ་ལས་ཏེ་བཀའ་བཟང་ནི་གི་དོ་རུང་དེ་ལས་ཏེ་དགོངསམ་ཁྲེལ་གྱི་ཚུལ་གྱིས་སྦེ་མིག་ཆུང་འདི་ལུ་དེ་ལས་ཏེ་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་ལྟོ་ནཱ་བཞག་གེ་ལགས།